གཉིས་པ་ནང་འགྱོ་གེ་ཟེར་ཞུ་ནི་སྦེ་ཨིན་ལགས། བར་མཚམས་གཤོང་ཕུག་གི་འཐུས་མི་གིས་སྦེ་བློན་ཆེན་ལུ་དྲི་བ་ཅིག་ཡོད་པའི་གི་ཞུ་བ་འདུག་ལགས། དྲི་བ་འདི་བཀོད་ད་མས་ལགས། ལགས། མི་རྗེ་ཚོགས་པའི་ལུ་བཀའ་དྲིན་ཆེ་ཟེར་ཞུ་ནི། འདི་དང་འདྲཝ་སྦེ་ད་རིས་རྒྱལ་ཡོངས་ཚོགས་འདུ་གི་འཐུས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ཏེ་ངེ་གི་དྲི་བ་འདི་མི་རྗེ་བློན་ཆེན་ལུ་ང་བཅས་ར་དཔལ་འབྱོར་གྱི་སྐོར་ལས་ཨིན་ཟེར་ཞུ་ནི། ད་ང་བཅས་རྒྱལ་ཁབ་ཀྱི་གནས་སྟངས་གཟིགས་སྦེ་བལྟཝ་ད་ལུ་མཇལ་སྦེ་བལྟཝ་ད་ལུ་ཏེ་ང་བཅས་ར་ད་ལཱ་ངོ་མ་ཕྱག་ལཱ་ངོ་མ་འདི་རྒྱལ་ཁབ་ཀྱི་དཔལ་འབྱོར་འདི་རང་མགོ་རང་འདྲོངས་བཟོ་ནི་གི་ཏེ་ད་ལོ་བཅུ་ཕྲག་ལས་བཅུ་ཕྲག་སྦེ་གནང་དགོ་ནི་བཟུམ་ཅིག་འདུག་ཟེར་ཞུ་ནི། ད་དེ་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་ང་ར་གིས་དྲི་བ་མ་ཞུ་བའི་སྔོན་མ་ང་གིས་གནད་འདི་དག་པ་ཅིག་ཕུལ་གེ་ཟེར་ཞུ་ནི། ད་ང་བཅས་ཀྱི་ད་རྒྱལ་ཡོངས་ཀྱི་དཔལ་འབྱོར་གྱི་ཡར་འཕར་འདི་ད་ཨི་ཀོ་ནོ་མིག་གོ་རོ་ཐི་རེཊ་ཟེར་སླབ་མས། ཏེ་ད་ལྟོ་འབད་བ་ཅིན་ད་ང་བཅས་ད་རིས་ཀྱི་ལོ་མཇུག་བསྡུ་ཁམས་ཅིག་ཁར་ལུ་ཏེ་ཧ་ལམ་ཏེ་ཕོ་ཚོད་འབད་བ་ཅིན་ཧ་ལམ་5.5དེ་ཅིག་འོང་ནི་ཨིན་མས་ཟེར་ཞུ་ནི། ད་དཀའ་ངལ་སྦོམ་ཤོས་ཅིག་འདི་ང་བཅས་ར་ན་གཞོན་ལཱ་གཡོག་མ་ཐོབ་པའི་གི་དཀའ་ངལ། ན་ཧིང་དང་ཕྱདཔ་ད་ལུ་ཏེ་ད་ང་བཅས་ཀྱི་བརྒྱ་ཆ་ལས་འབད་བ་ཅིན་བརྒྱ་ཆ་འདི་ཨ་ཙི་ཅིག་མར་ཕབ་ཡར་སོང་ནུག། འདི་ང་བཅས་ར་རྒྱལ་ཁབ་ནང་ལུ་ལཱ་གཡོག་གོ་སྐབས་བཟོ་སྟེ་གིས་སྦེ་ཨིན་ན་ན་གཞོན་ཚུ་ཕྱི་ཁར་འགྱོ་སྟེ་གིས་སྦེ་ཨིན་ན་འདི་ཨ་ཙི་ཅིག་ཏེ་རྩིས་འདི་ལེགས་ཤོམ་སྦེ་བདའ་མ་བཟུང་ཟེར་ཞུ་ནི། ད་ད་རུང་དཀའ་ངལ་ཅིག་འདི་ང་བཅས་ར་གོང་ཚད་ཡར་འགྱོ་མི་གི་ཨིན་ཕི་ལེ་ཤཱན་ཟེར་སླབ་མས། ཏེ་ཨིན་ཕི་ལེ་ཤཱན་འདི་ཧ་ལམ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་6དེ་ཅིག་འདུག་ཟེར་ཞུ་ནི། ད་ཧ་ལམ་མཐོ་ཤོས་ཙམ་ཅིག་ར་ཨིན་མས་ཟེར་ཞུ་ནི། ད་དཀའ་ངལ་སྦོམ་ཤོས་ཏེ་བུ་ལོན་ཨིན་མས་ཟེར་ཞུ་ནི། ད་ད་ལྟོ་གི་གནས་ཚུལ་ནང་ལུ་འབད་བ་ཅིན་རྒྱལ་ཁབ་ཀྱི་བུ་ལོན་འདི་ཏེ་ཐེར་འབུམ་257དེ་ཅིག་འདུག་ཟེར་ཞུ་ནི། ནང་འཁོད་ཐོན་ཁུངས་ཀྱི་འོང་འབུར་གྱི་བརྒྱ་ཆ་ལས་ཕབ་པ་ཅིན་ཇི་ཌི་པི་གི་པར་སེན་ཊེཇ་ཕབ་པ་ཅིན་ཧ་ལམ་ཏེ་124དེ་ཅིག་ཨིན་མས། དེ་འདི་ཧ་ལམ་གནམ་མེད་ས་མེད་ཚ་གྱང་ལང་དགོཔ་ཅིག་ཨིན་མས་ཟེར་ཞུ་ནི། འདི་ནང་དོན་ཉིད་ལས་བུ་ལོན་མང་ཤོས་ཅིག་ཏེ་ཕྱི་ལུ་བཏབ་དགོ་པའི་གི་བུ་ལོན་ཨིན་མས་ཟེར་ཞུ་ནི། ང་བཅས་རྒྱལ་ཁབ་ཀྱི་རང་དབང་གི་སྲུང་སྐྱོབ་རང་བཙན་ལུ་ཡང་འབྲེལ་བ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། འདི་དང་འདྲཝ་སྦེ་ཏེ་ང་བཅས་ར་རྩིས་ཆད་ཏེ་རྩིས་ཆད་ཡང་ཐེར་འབུམ་ཏེ་21དེ་ཅིག་འདུག་ཟེར་ཞུ་ནི། ད་དྲི་བ་འདི་ད་སྐར་མ་7ཙམ་ཅིག་ཏེ་བློན་ཆེན་གྱིས་ཏེ་བཞེས་ཚུགས་པས། ཏེ་བདུན་ནང་ལུ་འདི་སྐར་མ་7ནང་ལུ་འདི་ག་ར་འདི་ཏེ་ཞུ་མི་ཚང་འོང་ཟེར་ཞུ་ནི། ད་ངེ་གི་དྲི་བ་འདི་ད་བཅུད་བསྡུས་སྦེ་གཞུང་གི་ཁ་ཐུག་ལས་ང་བཅས་རྒྱལ་ཡོངས་ཀྱི་ཏེ་བུ་ལོན་གྱི་དཀའ་ངལ་སེལ་ཐབས་ག་ཅི་ར་འདི་འདི་ཡོད་ག། ཏེ་ཕྱིར་ཚོང་གི་ཏེ་ཐབས་ཇུས་གནས་སྐབས་ཏེ་སྤྱིར་བཏང་གི་ང་བཅས་ར་རྒྱལ་ཁབ་ཀྱི་ཏེ་འོང་འབབ་བཟོ་ནི་གི་ཐབས་ཤེས་དང་གནས་སྐབས་ཏེ་ག་ཅི་ར་འདི་འདི་ཡོད་ག། ཏེ་ཚོགས་མང་ལུ་ཞུ་གནང་དགོ་པའི་གི་དྲི་བ་ཨིན་ཟེར་ཞུ་ནི། བཀའ་དྲིན་ཆེ་ལགས། འདི་གི་ལན་ཅིག་མི་རྗེ་བློན་ཆེན་གྱི་ཧོངས་ལས་ལགས། ལགས་ལགས། ད་མི་རྗེ་ཚོགས་པའི་དང་ཚོགས་མང་ཡོངས་ཀྱི་སྐུ་མདུན་ལུ་ད་ལྟོ་བར་མཚམས་གཤོང་ཕུ་གི་དམངས་ཁ་ལུ་ཞུ་གནང་མི་གི་དཔལ་འབྱོར་དང་འབྲེལ་བ་ཡོད་པའི་གི་དྲི་བ་ཅིག་གི་ལན་ཞུ་ནི་ཐོབ་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ། མ་པ་དྲི་བ་གི་ལན་འདི་ཞུཝ་ད་འགོ་བཙུགས་དགོ་པས་ཟེར་མནོ་མི་གི་ཚིག་འདི་ཏེ་རུང་དྲི་བ་དྲི་མི་གི་ཆེ་བསྟོད་ཅན་གྱི་འཐུས་མི་གིས་གསུངས་ད་ཡི་ཟེར་ཞུ་ནི་སྦེ་ཨིན་ལགས། དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་སྦེ་ཞུ་དགོཔ་བཅར་དགོཔ་ལེ་ཤ་ཡོད། དུས་ཚོད་འདི་སྐར་མ་7ར་འབད་འབདཝ་ད་ཁག་ཆེ་མི་ཚུ་བརྗེད་ཁག་མ་ཆེ་མི་ཚུ་ཐོན་སྦེ་དུས་ཚོད་འཕྲོ་བརླག་ཡང་མི་རུང་ག་ཟེར་གྱི་ཚ་གྱང་བཅས་ལགས། དུས་ཚོད་ཅིག་ཐེབས་ཡོད་པ་ཅིན་ཏེ་མི་རྗེ་ཚོགས་པ་གིས་བཀའ་དྲིན་རེ་བསྐྱང་ཚུགས་པ་ཅིན་ཟེར་གྱི་ཞུ་བ་ཅིག་ཕུལ་དགོ་འདྲས་ཟེར་མི་འདི་ཏེ་རུང་ཆེ་བསྟོད་ཅན་གྱི་འཐུས་མི་གིས་ཞུ་གནང་ཡི་ཟེར་ཞུ་ནི་སྦེ་ཨིན་ལགས། ད་ད་རེས་ཀྱི་ལྟོ་བ་ཆེ་བསྟོད་ཅན་གྱི་བར་མཚམས་གཤོང་ཕུ་གི་ཆེ་བསྟོད་ཅན་གྱི་འཐུས་མི་གིས་དཔལ་འབྱོར་གྱི་གནས་སྟངས་གུ་ར་དྲི་བ་ང་གིས་འབད་བ་ཅིན་ལན་ཐེངས་གསུམ་དེ་ཅིག་ཡར་སོངམ་བཟུམ་སྦེ་ཚོར་ཡི། ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ། ཐུགས་ལུ་ཚ་གྱང་ཡོད་པའི་རྟགས་ཨིན་ལགས། ཚ་གྱང་བཞེས་དགོ་ཟེར་ཞུ་ནི་སྦེ། ཚ་གྱང་བཞེས་ས་གི་ས་གོ་དང་ཏེ་གསུང་གྲོས་གནང་དགོ་པ་ཅིན་གསུང་གྲོས་གནང་ས་གི་ས་གོ་ངོ་མ་ཅིག་དཔལ་འབྱོར་གྱི་གནས་སྟངས་གུ་འབདཝ་ད་ཏེ་ས་གོ་ལེ་ཤ་ཡོད་པའི་ནང་ལས་གཅིག་འདི་ཏེ་ང་བཅས་ར་ཚོགས་ཁང་ཆེན་མོ་ནང་བཟུམ་སྦེ་མཇལཝ་མས་ཟེར་ཞུ་ནི་སྦེ། ད་ཨ་ནི་འདི་དཔལ་འབྱོར་གྱི་གནས་སྟངས་འདི་སྟབས་མ་བདེཝ་ཡོད་པའི་གི་ལོ་རྒྱུས་འདི་ག་ར་གིས་གསུངས་ཏེ། ག་དེ་སྦེ་སེལ་དོ་ག་ཟེར་གྱི་དྲི་བ་ཡང་ལེ་ཤ་གསུངས་ཏེ། ད་སེལ་དོ་ཟེར་མི་གི་ལན་འདི་ཧིང་སངས་ས་སྦེ་ད་ལྟོ་ཚུན་ཚོད་ཞུ་ཞུཝ་མེད་ཟེར་ཞུ་ནི་སྦེ་ཨིན་ལགས། ཞུ་ཞུཝ་མེད་མི་འདི་ གཙོ་བོ་ར་ང་བཅས་ཀྱི་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་འདི་ག་ཅི་བཟུམ་ཅིག་གུ་གཞི་བཞག་སྟེ་འདུག་ག་ཟེརཝ་ད་ལུ་ཨ་ནི་ལན་འདི་ཧིང་སངས་ས་མིན་ནུག་ཟེར་ཞུ་ནི་སྦེ། ད་ད་ལྟོ་གསུང་མི་གི་དྲི་བ་ནང་འབད་བ་ཅིན་ད་དཔལ་འབྱོར་གྱི་ཡར་གྱི་གོང་འཕེལ་འགྱོཝ་ད་གི་ཤུགས་ཚད་GDP growth rate འདི་གསུངས་ཏེ་GDP growth rate བལྟ་བ་ཅིན་འདི་ང་བཅས་རྒྱལ་ཁབ་འདི་འཛམ་གླིང་ནང་སེམས་ཤོར་མི་གི་གྲངས་སུ་ཡོད་ཡོད་ཟེར་ཞུ་ནི་སྦེ་ཨིན་ལགས། བརྒྱ་ཆ་ལས་5་དེ་ཅིག་གུ་སྦེ་འཛེགས་ཏེ་ཡོད། སྤྱིར་བཏང་རྒྱལ་སྤྱི་ནང་འབད་བ་ཅིན་ཏེ་3.5་དེ་ཅིག་གུ་བུད་ནི་མས། 3.5་དེ་ཅིག་གི་ཚད་པ་བཞག་མི་འདི་2022་དང་23་གྱི་ནང་འཁོད་ནང་ལུ་ཏེ་ད་རུང་མར་3་གྱི་འོག་འཇུག་བུད་མི་འགྱོ་ག་ཟེར་གྱི་དཔག་ཚད་ད་རེས་ནངས་པ་ཏེ་དཔལ་འབྱོར་གྱི་མཁས་མཆོག་ཚུ་གིས་དེ་སྦེ་དཔག་སྟེ་ཡོད་ཟེར་ཞུ་ནི་སྦེ། ང་བཅས་ཀྱི་འདི་5་ལས་ལྷག་ནི་གི་གོ་སྐབས་ཡོད་ཟེར་དཔག་ཚད་ནང་དེ་སྦེ་ཐོན་ཏེ་ཡོད་ཟེར་ཞུ་ནི་སྦེ། དེ་སྦེ་ཡོད་ཟེར་མི་འདི་ང་བཅས་རྒྱལ་ཁབ་ཀྱི་དཔལ་འབྱོར་གྱི་ཡར་འཕར་གྱི་ཤུགས་ཚད་འདི་དང་རྒྱ་གར་གྱི་དཔལ་འབྱོར་གྱི་ཡར་འཕར་གྱི་ཤུགས་ཚད་འདི་གཉིས་ཤིང་དང་རོ་བྱི་བཟུམ་སྦེ་འགྱོ་སྟེ་ར་ཡོད་ལགས། ཁོང་གི་དཔལ་འབྱོར་ཡར་དྲག་འགྱོཝ་ད་ལུ་ང་བཅས་ཀྱི་འདི་མར་འགྱོ་འགྱོཝ་རྩ་ལས་མེད། ཁོང་གི་ཡར་འགྱོ་བའི་སྐབས་ལུ་ང་བཅས་ཀྱི་ཡར་འགྱོ་སྟེ་ཡོད། ཁོང་གི་མར་ཕབ་པའི་སྐབས་ལུ་ང་བཅས་ཀྱི་མར་ཕབ་སྟེ་ཡོད་ལགས། ད་ལྟོ་འབད་བ་ཅིན་འཛམ་གླིང་ནང་དཔལ་འབྱོར་གྱི་གྲས་ལས་རྒྱ་གར་གྱི་དཔལ་འབྱོར་འདི་འབྲིང་ཤོས་ཅིག་སྦེ་ཡོད་ལགས། ད་ཨ་ནི་འབད་ནི་འདི་གིས་རོགས་ལུ་བློ་བཀལཝ་མེན། དེ་འབདཝ་ད་ལུ་ཚོང་གི་གནས་སྟངས་ཀྱིས་ར་ཊེ་ཌིང་གི་ཕོར་མ་ལི་ཊི་འདི་གིས་ར་ང་བཅས་རོགས་ལུ་འཇའ་སུ་ཅིག་སྦེ་ར་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ཚོང་ནང་འདྲེན་འབད་དགོ་པ་ཅིན་ཡོདཔ་ཅིག་ཧ་ལམ་བརྒྱ་ཆ་ལས་100 བརྒྱ་ཆ་ལས་88་དགུ་ཅིག་འདི་ཁོང་ར་ལས་ཨིན་ལགས། རྒྱ་གར་གཞུང་ལས་ཨིན་ཟེར་ཞུ་ནི་སྦེ། ཕྱི་ཚོང་འབད་དགོ་པ་ཅིན་འདི་ད་རུང་དེ་དང་བསྟུན་སྦེ་ཏེ་བརྒྱ་ཆ་ལས་100་ལང་མ་ལ་ཅིག་ཁོང་གི་རྒྱལ་ཁབ་ནང་ར་ཨིན་ལགས། ཕྱི་ཁར་འབད་མི་འདི་ཚུ་རྒྱ་གར་ལས་ནང་འདྲེན་འབད་བ་ཅིན་རྒྱལ་ཁབ་ཨང་གཉིས་པ་འདི་ར་རྒྱ་མི་ལས་ཨིན་ལགས། ཅའི་ན་ལས་ཨིན། དེ་འབདཝ་ད་འདི་ཚུ་མང་ཤོས་ཅིག་ཨིང་སྐད་ནང་འབད་བ་ཅིན་ཨིན་ཕོར་མཱལ་པར་སོ་ནཱལ་ལེ་བཱལ་དང་རང་རྐྱང་གི་ཚོང་འབྲེལ་གྱི་ལཱ་ནང་སྡོད་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་བཟུམ་འབདཝ་ད་ལུ་ཏེ་ད་དཔལ་འབྱོར་གྱི་ལོ་རྒྱུས་སླབ་ད་ལུ་ཁུངས་ངོ་མ་ངོ་མ་འདི་དང་ཚོང་གི་འབྲེལ་བ་འཐབ་དགོ་པས། ཊེཌ་བེ་ལེནསི་འདི་གསུང་དགོ་པས་ལགས། ཊེཌ་བེ་ལེནསི་འདི་བལྟ་བ་ཅིན་འདི་ང་བཅས་རྒྱལ་ཁབ་འདི་ད་ལྟོ་ཚུན་ཚོད་ནང་འདྲེན་འབད་མི་འདི་ཕྱི་ཚོང་ལས་མང་སྟེ་ར་སྡོད་ཡི་ཟེར་ཞུ་ནི་སྦེ། ད་ཨ་ནི་འབདཝ་ད་ལུ་ཊེཌ་ཌེ་ཕི་སིཊ་ནང་ར་སྡོད་ནུག་ཟེར་ཞུ་ནི་སྦེ་ཨིན་ལགས། ད་ཌེ་ཕི་སིཊ་ཡོད་ཟེར་མི་འདི་ང་བཅས་ར་ག་ར་གིས་མཁྱེན། ད་ཌེ་ཕི་སིཊ་གི་ནང་ན་འཛུལ་བལྟ་བ་ཅིན་ལགས། ང་བཅས་ཀྱི་ནང་འདྲེན་འབད་མི་གི་ཚོང་འདི་ཚུ་བརྒྱ་ཆ་ལས་100་ཕི་ནིཤ་གུཌསི་ཨིན་མས་ལགས། བརྒྱ་ཆ་ལས་100་ཕི་ནིཤ་གུཌསི་ཨིན་མས། ང་བཅས་ཀྱིས་ཕྱི་ཚོང་འབད་མི་འདི་གྱངས་ཁ་ལས་ཅིག་རུང་ནང་འདྲེན་འབད་མི་དང་མ་ཚུན་ས་གིན་ཕྱི་ཚོང་འབད་མི་འདི་བརྒྱ་ཆ་ལས་100་རོ་མེ་ཊི་རི་ཡལ་ཨིན་མས་ལགས། ས་གི་འོག་ལས་དབོབ་ཅིན་ང་བཅས་ཀྱིས་ཏེ་སྣུམ་འཁོར་ནང་བླུགས་སྦེ་བཙོང་སྟེ་སྡོད་ནུག་ཟེར་ཞུ་ནི་སྦེ། ཨ་ནི་བཟུམ་འབདཝ་ད་ལུ་ཊེཌ་ཌེ་ཕི་སིཊ་གི་ཚ་གྱང་ཅིག་འདུག་ཟེར་ཀོ་ལི་ཊི་ཊེཌ་ཌེ་ཕི་སིཊ་གི་སྤུས་ཚད་འདི་གནམ་མེད་ས་མེད་སྐྱོ་དྲགས་ཨིན་མས་ཟེར། ད་རུང་ཡང་དེ་གི་ནང་ན་འཛུལ་བལྟ་སྦེ་སྦེ་ད་རེས་ཚུན་ཚོད་དེ་སྦེ་ཡར་སོང་རུང་འདའཝ་མས། ནཱ་ལས་ཕར་ལུ་ག་དེ་སྦེ་འགྱོ་འོང་ག། ཧོབ་ཅིག་མིན་ནུག་ག་ཟེར། ཨེགསི་པེཀཊ་ཅིག་འབད་མི་ཚུགས་པས་ག་ཟེར་འབད་བ་ཅིན་འདི་ང་བཅས་ནང་འདྲེན་འབད་འབདཝ་གི་ཅ་ཆས་འདི་ཚུ་གཟིགས་པ་ཅིན་མང་ཤོས་ཟ་ནི་འཐུང་ནི་ནང་ཨིན་ལགས། ང་བཅས་རྒྱལ་ཁབ་ཀྱི་ནང་འདྲེན་འབད་མི་འདི་མང་ཤོས་ཟ་ནི་འཐུང་ནི་ནང་ཨིན་ཟེར་ཞུ་ནི་སྦེ་ཨིན་ལགས། ཕྱི་ཚོང་འབད་བ་ཅིན་ད་གློག་མེ་ཡོད་ཟེར་གྱི་བློ་ཅིག་གཏདཔ་མས་ལགས། གློག་མེ་འདི་ང་བཅས་ཀྱིས་ད་ལྟོ་ཚུན་ཚོད་གློག་མེ་འདི་གིས་ང་བཅས་ལུ་རྒྱལ་ཁབ་ལུ་འོང་འབབ་སྦོམ་ཡོདཔ་བཟུམ་གྱི་ལོ་རྒྱུས་དང་ཏེ་མ་པ་འོང་ཡང་འོང་ནུག་ཟེར་ཞུ་ནི་སྦེ། གློག་མེ་འདི་ང་བཅས་ཀྱིས་རོགས་སྦེ་ལེགས་བཅོས་ག་ནི་འབད་མ་ཚུགས་པར་ཕྱི་ཚོང་འབད་སྡོད་ནུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གློག་པར་རི་གངམ་འདི་གློག་མེ་ལུ་བལྟ་བས་ཟེར་ད་དུས་ཅི་ལས་ད་རེས་ཀྱི་དབྱིན་ཟླ་འདི་དབྱིན་ཟླ་11་པ་ཨིན་ལགས། དབྱིན་ཟླ་11་ཟླཝ་ཕྱེད་དེ་ཅིག་ལས་འགོ་བཙུགས་ཏེ་གི་སྦེ་དབྱིན་ཟླ་4་པ་ཚུན་ཚོད་ང་བཅས་གནམ་དགུན་འབདཝ་ད་ལུ་ང་བཅས་གློག་མེ་འཕྲུལ་ཁང་འདི་ཚུ་གི་གློག་མེ་གི་པྲོ་ཌག་ཤཱན་འདི་ལགས། གཞན་བྱཱར་འབད་བ་ཅིན་ཡོདཔ་ཅིག་མེ་ག་ཝཊ་3,000་ལང་མ་ལ་ཅིག་2,300 400་དེ་ཅིག་ཐོན་ནི་ཡོད་ལགས། ཆརཔ་དང་བསྟུན་ཏེ་གི་སྦེ། དགུན་འགྱོ་བའི་སྒང་ལས་མེ་ག་ཝཊ་400་ལྷགཔ་ཅིག་གུ་བུད་འོང་ཟེར་ཞུ་ནི་སྦེ་ཨིན་ལགས། ང་བཅས་རྒྱལ་ཁབ་ནང་ར་ན་ཧིང་གི་གནམ་དགུན་གྱི་ཟླ་ངོ་3་དེ་ཅིག་ཟླ་ངོ་4་ཕྱེད་དང་4་དེ་ཅིག་ནང་ལུ་ང་བཅས་ཀྱིས་མེ་ག་ཝཊ་400་དེ་ཅིག་ཏེ་ནང་འདྲེན་འབད་དགོཔ་ཐལ་སོ་ཡི་ཟེར་ཞུ་ནི་སྦེ། དུས་ཅི་མེ་ག་ཝཊ་600་ལྷགཔ་ཅིག་མི་དགོ་ག་ཟེར་གྱི་དཔག་ཚད་དཔག་བཞག་ནུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་མེ་ག་ཝཊ་རང་མ་ལང་མི་གི་ཐུགས་ཚ་གྱང་ཡོད་པ་ཅིན་ད་དེ་གིས་ཚོང་རྐྱབ་ཚོང་མ་རྐྱབ་རྩིས་རྐྱབ་ཟེརཝ་མས་ལགས། མ་དངུལ་རྩིས་རྐྱབ་པ་ཅིན་ང་བཅས་ཀྱིས་ཕྱི་ཚོང་འབད་བའི་སྐབས་ལུ་ཡུ་ནིཊ་རེ་རེ་ཨེ་ཝ་རེཇ་འབད་བ་ཅིན་ཏེ་ཏི་རུ་3་དེ་ཅིག་ལས་བརྒལ་མི་ཐོབ་ཟེར་ཞུ་ནི་སྦེ་ཨིན་ལགས། ཏི་རུ་3་དང་པེ་ཤ་55་དེ་ཅིག་ལས་བརྒལ་མི་ཐོབ་ལགས། ནང་འདྲེན་འབདཝ་ད་ཏི་རུ་3་དེ་ཅིག་ལས་བརྒལ་མི་ཐོབ་ལགས། ང་བཅས་ཀྱིས་ཕྱི་ཚོང་འབདཝ་ད། ན་ཧིང་གི་ནང་འདྲེན་འབདཝ་ད་ཏི་རུ་3་དང་ཐ་ལ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ད་དུས་ཅི་འབདཝ་ད་ལུ་ན་ཧིང་འདི་ཏེ་རྒྱ་གར་གཞུང་ཡང་ལོག་ཌའུན་ནང་སྡོད། ཁོང་གི་ཨིན་ཌསི་ཊིས་འདི་ལཱ་གནམ་མེད་ས་མེད་འབད་མ་ཚུགས་ནི་འདི་གིས་ང་བཅས་ཀྱི་ཏེ་པ་ཝར་འདི་གློག་མེ་འདི་གོང་ཆུང་སུ་ཅིག་སྦེ་ཐོབ་ཅི་ལགས། ཨེ་ཝ་རེཇ་འདི་3.5་དེ་ཅིག་སྦེ་ཐོབ་ཅི་ཟེར་ཞུ་ནི་སྦེ། ད་དུས་ཅི་འདི་ཏི་རུ་6་ལྷག་ཙམ་ཅིག་མི་འགྱོ་ག་ཟེར་དཔག་ཚད་དཔག་སྟེ་ཡོད་ཟེར་ཞུ་ནི་སྦེ། རང་རོགས་ལུ་བཙོངམ་ད་3་དེ་ཅིག་སྦེ་རོགས་ལས་ཉོ་བའི་སྒང་ལས་ཏི་རུ་6་དང་ཚག་ལྔ་ལྔ་དེ་རེ་ཏི་རུ་7་7་དེ་རེ་འགྱོ་ནི་གི་འདུག་ལགས། ཨ་ནི་བཟུམ་སྦེ་ཡར་སོང་པ་ཅིན་ནཱ་ལས་ཕར་ལོ་5་10་དེ་ཅིག་ནང་ལས་ང་བཅས་ཀྱི་གློག་མེ་གིས་ང་བཅས་ར་ལང་མི་ཚུགས་ནི་མས་ཟེར་ཞུ་ནི་སྦེ། ད་ ད་ཨ་ནི་གུ་ཐུགས་ཚ་གྱང་གནང་མི་ཟེར་མི་ཡོད། ང་གིས་ད་ལྟོ་དེ་སྦེ་ཞུ་མི་འདི་ཊེ་ཌིང་གི་སྤུས་ཚད་ཞུ་ཡི་ལགས། ང་བཅས་ཀྱི་ནང་ལས་ཕྱིར་ཚོང་འབདཝ་ད་འོས་ལྡན་འདི་དེ་ར་གློག་མེ་འབད་ནི་འདི་གིས་གློག་མེ་འདི་བློ་གཏད་མ་བཏུབ་ལུ་ཡར་སོ་ཡི་ཟེར་མི་གི་ཏེ་དཔེ་ཅིག་སྦེ་ཞུ་ཡི་ཟེར་ཞུ་ནི་སྦེ། ང་བཅས་ར་ནཱ་རྒྱལ་ཁབ་ནང་འབད་བ་ཅིན་ད་གློག་མེ་འདི་འཛམ་གླིང་ནང་ལུ་གློག་མེ་གོང་ཆུང་ཤོས་ཆུང་ཤོས་ཀྱི་གྲངས་སུ་ཨིན་ལགས། ང་བཅས་ར་ཨེ་ཝ་རེཇ་འབད་བ་ཅིན་ཏེ་ཡུ་ནིཊ་གཡུས་ཁ་ལས་ཕར་ཡུ་ནིཊ་100ཅིག་ཚུན་ཚོད་རིན་མེད་སྟོང་པ་སྦེ་ཡོད། ཏེ་ལ་གོང་གསུམ་གྱི་མི་སེར་འབད་བ་ཅིན་ཡུ་ནིཊ་200ཚུན་ཚོད་རིན་མེད་སྟོང་པ་སྦེ་ཡོད། ང་བཅས་ར་སྤྱིར་བཏང་གི་མི་སེར་ཚུ་འབད་བ་ཅིན་ཡུ་ནིཊ་100ཅིག་ཚུན་ཚོད་ཏི་རུ་ཕྱེད་དང་གཉིས་དེ་ཅིག་སྦེ་ཐོབ། ཡུ་ནིཊ་100ཅིག་ལས་ཕྱེད་པའི་ནང་ལས་ཏི་རུ་ཕྱེད་དང་གསུམ་དེ་ཅིག་སྤྲོད་དགོ་ལགས། ང་བཅས་རའི་ནང་ལུ་གཡོག་བཀོལཝ་ད་ཏི་རུ་མཐོ་ཤོས་མཐོ་ཤོས་འདི་ཏི་རུ་ཕྱེད་དང་གསུམ་ཨིན་ལགས། བཙོངམ་ད་ལུ་ཉུང་ཤོས་ཉུང་ཤོས་འདི་ཏི་རུ་གསུམ་ཐོབ་ལགས། ད་ཨ་ནི་ད་ང་བཅས་འབྲུག་པའི་མི་སེར་ཅིག་འབད་རུང་ཡང་ཏི་རུ་ང་ར་གིས་སྤྲོད་དོ། ང་རའི་ཁྱིམ་ནང་ལུ་གློག་མེ་ག་དེམ་ཅིག་གཡོག་བཀོལ་འོང་ག་ང་ར་བལྟ་འབད་འོང་ཟེར་སླབ་མི་ཡོད་པ་ལགས། འདི་མི་བཏུབ་ཟེར་ཞུ་ནི་སྦེ་ཨིན་ལགས། རང་གི་ཁྱིམ་ནང་མ་བཀོལ་བ་ཅིན་ང་བཅས་ཀྱིས་ཕྱིར་ཚོང་འབད་ཚུགས་ལགས། ཕྱིར་ཚོང་འབད་བ་ཅིན་ནང་འདྲེན་འབད་མི་རང་གིས་གཡོག་བཀོལ་མི་འདི་འོ་དེ་ཕྱིར་ཚོང་ལས་ཏི་རུ་མངམ་ཐོབ་ཟེར་ཞུ་ནི་སྦེ། ཨ་ནི་བཟུམ་འབདཝ་ད་ལུ་ད་ཨ་ནི་ནང་ལུ་ག་ཅི་འབད་དོ་ག་ཟེར་མས་པ་ལགས། ག་ཅི་འབད་དོ་ག་འདི་ཏེ་དབྱེ་ཁག་གསུམ་དེ་ཅིག་སྦེ་གཟིགས་པ་ཅིན་དབྱེ་ཁག་དང་པ་དུས་ཤུལ་ལེན་འབད་དགོ་མི་འདི་འཆར་དངུལ་2022དང་23གྱི་འཆར་དངུལ་འདི་ཨིན་ཟེར་ཞུ་ནི་སྦེ། འཆར་དངུལ་འདི་ང་བཅས་ཀྱི་འདས་པའི་གི་འཆར་དངུལ་ལོ་གཅིག་གི་ནང་དོན་ནང་ལས་ཏི་རུ་གསར་སྒྲུབ་ཀྱི་མ་དངུལ་ཐེར་འབུམ་81ལྷགཔ་ཅིག་བཏང་སྟེ་ཡོད། ད་ལྟོ་ཚུན་ཚོད་ལོ་གཅིག་ནང་ལུ་གསར་སྒྲུབ་ཀྱི་མ་དངུལ་ཏི་རུ་ཐེར་འབུམ་80ཚུན་ཚོད་བཏང་བཏངམ་ཨིན་ལགས། ཨ་ནཱ་ལས་མང་ཤོས་མང་ཤོས་འདི་དམིགས་གཏད་འདི་ང་བཅས་ཚོགས་ཁང་ཆེན་མོ་ནང་ལས་ཆ་འཇོག་གྲུབ་གནང་གནངམ་ཨིན་ལགས། དམིགས་གཏད་ངོ་མ་ངོ་མ་འདི་ང་བཅས་ཀྱི་ན་གཞོན་ལྕོགས་གྲུབ་ཡོདཔ་བཟོ་ནི་ཧིའུ་མེན་ཀེ་པི་ཊལ་ནང་ཨིན་བེསི་མེནཊ་ཨིན་ལགས། གཉིས་པ་ཟེརཝ་ད་ལུ་ནང་འདྲེན་འདི་ག་དེ་དྲག་དྲག་མར་ཕབ་རྐྱབ་ཚུགས་པ་ཅིན་ནང་འཁོད་ཀྱི་འོང་འབབ་ཡོདཔ་བཟོ་དགོ་པས། ནང་འཁོད་ཀྱི་ང་བཅས་ར་འབྲུག་ནང་འཁོད་ཀྱི་ལྕོགས་གྲུབ་ཡོདཔ་བཟོ་དགོ་པས་ཟེར་ཨིམ་པོརཊ་སབ་སི་ཊི་ཊུ་ཤཱན་འབད་དགོ་པས་ཟེར་མི་ཅིག་ལུ་ཡོད་ལགས། གཅིག་འདི་ང་བཅས་ར་སྐྱེལ་འདྲེན་གྱི་ཀོ་མིའུ་ནི་ཀེ་ཤཱན་ལེགས་ཤོམ་བཟོ་དགོ་པས་ཟེར་འབད་ནི་འདི་གིས་ལམ་འདི་ཚུ་ནང་ལུ་གཙོ་བོ་བཏོན་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། གཅིག་ང་བཅས་ར་ད་རེས་ནངས་པ་ཏེ་གདོང་བཟང་འགྱོཝ་ད་ལུ་ཏེ་ཨའི་སི་ཊི་མེད་པ་འདི་མི་བཏུབ་པས་ཟེར་འབད་ནི་འདི་གིས་ཨ་ནི་ཚུ་གུ་ཤུགས་མང་སུ་ཅིག་བཏོན་བཏོན་མི་གི་འཆར་དངུལ་ཏེ་ད་ཐེར་འབུམ་81དེ་ཅིག་འདི་ད་ལྟོ་ཚུན་ཚོད་ཏེ་ལཱ་འདི་ཚུ་ལེགས་ཤོམ་སྦེ་འགྱོ་སྟེ་ཡོད་ཟེར་ཞུ་ནི་སྦེ། ཨ་ནཱ་ལས་ཐེར་འབུམ་གསུམ་ལྷགཔ་ཅིག་ང་བཅས་ཀྱི་ཕེ་ལེག་ཤིཔ་པོ་རོ་གརམསི་གུ་ཡོད་ལགས། ཕེ་ལེག་ཤིཔ་ནང་ལས་གཅིག་ངོ་མ་ངོ་མ་ཆུ་གུ་ཡོད། གཅིག་ལམ་གུ་ཡོད། གཅིག་ང་བཅས་ར་ཨེ་ནར་ཇི་གུ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨེ་ནར་ཇི་ཟེརཝ་ད་ལུ་ཡང་གཅིག་གློག་མེ་ཨིན་མས། ད་གློག་མེ་འདི་ད་ལྟོ་ང་བཅས་གློག་ཆུ་ལས་སྦེ་འོང་སྡོད་ནུག་ལགས། ད་ཨ་ནཱ་ལས་སྦེ་ད་གློག་ཆུ་གིས་གནམ་མེད་ས་མེད་གློག་མེ་འདི་སྤུ་ན་གཙང་ཆུ་དང་ཁོ་ལོང་ཆུ་གིས་ར་ང་བཅས་ལུ་ཡོན་ཏན་ལེགས་ཤོམ་ཅིག་བྱིན་ད་ཡི། གློག་མེ་གློག་ཆུ་ཡང་འབད་དགོ་པའི་ཁར་ལུ་ང་བཅས་ཀྱིས་ད་ཉིན་དྲོད་ལས་བཏོན་མི་གི་གློག་མེ་གཙོ་བོ་བཏོན་དོ་ཟེར་ཞུ་ནི་སྦེ་ཨིན་ལགས། གཉིས་པ་ཟེརཝ་ད་ལུ་གློག་མེ་གི་གློག་མེ་འཕྲུལ་ཁང་འདི་ད་ལྟོ་བཟུམ་ཅིག་སྦེ་འབད་སྡོད་པ་ཅིན་ད་ལེགས་ཤོམ་ཅིག་འགྱོ་མི་ཚུགས་ནི་མས་ཟེར་གྱི་ཚ་གྱང་ང་བཅས་ལུ་ཕོག་སྟེ་ཡོད་ཟེར་མི་འདི་ག་ར་གིས་ཤེས་ལགས། ད་ཨ་ནི་ཤེས་ཏེ་གིས་སྦེ་ད་རང་གིས་བཏོན་རང་གིས་འབད་ཚུགས་པའི་གི་ལཱ་རེ་འབད་དགོ་པས་ཟེར་འབད་ནི་འདི་གིས་མི་ཌི་ཡམ་སའིཛ་ཧའི་ཌོ་པ་ཝར་མེ་ཅིག་ཧ་ལམ་བརྒྱད་དགུ་ཅིག་བརྒྱད་དེ་ཅིག་ང་བཅས་ཀྱིས་འབད་ཆོགཔ་སྦེ་བཟོ་བཞག་སྟེ་ཡོད། གསུམ་འདི་ལཱ་འགོ་བཙུགས་ད་ཡི། བཞི་འདི་ད་རེས་ནངས་པ་ར་ལཱ་འགོ་བཙུགས་ནི་གི་འཆར་གཞི་བརྩམས་ཏེ་ཡོད་ཟེར་ཞུ་ནི་སྦེ། ད་བཟུམ་འབདཝ་ད་མ་པ་ཏེ་ཁོ་ར་གིས་གསུང་ཡང་གསུངས་ཏེ་ཏེ་ད་ན་གཞོན་གཡོག་མ་ཐོབ་པའི་གི་དཀའ་ངལ་འདི་དང་ཏེ་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་འདི་ད་ཅི་ཞུ་དོ་བཟུམ་སྦེ་ཆུ་དང་ཨོམ་བཟུམ་སྦེ་ཨིན་ལགས། དེ་གཉིས་རང་ཁུངས་ཕྱེ་མི་ཚུགས་ཟེར་ཞུ་ནི་སྦེ། ཁོང་གིས་རྩིས་དང་བསྟུན་པ་ཅིན་བརྒྱ་ཆ་ལས་དུམ་གྲ་ཅིག་མར་ཕབ་ཡར་སོ་ཡི། དེ་ག་དེ་སྦེ་ཨིན་ན་མ་ཤེས་ཟེར་དེ་སྦེ་གསུངས་གནང་སྟེ། དེ་ནང་ལུ་ཨིང་སྐད་ནང་འབད་བ་ཅིན་ཕེཀ་ཊར་ལེ་ཤ་ཡོད་ཟེར་ཞུ་ནི་སྦེ། ངོ་མ་ངོ་མ་ཅིག་འདི་ད་ལྟོ་ཚུན་ཚོད་རྒྱལ་ཁབ་ནང་མ་འབད་གི་ལཱ་འདི་བདེ་སྲུང་གི་ལས་རིམ་འདི་ཨིན་ཟེར་ཞུ་ནི་སྦེ་ཨིན་ལགས། བདེ་སྲུང་གི་ལས་རིམ་ནང་ལུ་ད་ནད་ཡམས་འདི་འགོ་བཙུགས་པའི་གི་སྐབས་ལུ་ང་བཅས་ནང་ལུ་བདེ་སྲུངཔ་5000ལྷགཔ་ཅིག་ར་ཨིན་ལགས། 2021འབདཝ་ད་ལུ། ད་ཨ་ནཱ་ལས་ཏེ་ནད་ཡམས་ཀྱི་དོན་ལུ་ཁག་ཆེ་ཟེར་འབད་ནི་ལས་ཨེག་སེ་ལེ་རེ་ཊེཌ་བདེ་སྲུང་པོ་རོ་གརམ་འོང་སྦེ་སྦེ་ཏེ་བདེ་སྲུང་ད་32000ལྷགཔ་ཅིག་ཡོད་མི་ནང་ལས་ཡོདཔ་ཅིག་བརྒྱ་ཆ་ལས་60དེ་ཅིག་ཏེ་ན་གཞོན་གཡོག་རེ་འཚོལ་སྡོད་མི་གི་ན་གཞོན་ཚུ་ཨིན་ཟེར་ཞུ་ནི་སྦེ། ཁོང་བདེ་སྲུངཔ་ཅིག་འབད་ནི་ལས་བདེ་སྲུངཔ་གི་ན་བཟའ་འདི་བཞེས་ཤེས་ཞིནམ་ལས་འབད་མ་ཚུགས་པའི་གི་ལཱ་ཟེར་མེད། འབད་མ་བཏུབ་མི་གི་ལཱ་ཟེར་མེད། མནོ་བསམ་བཏང་རུང་ལེགས་ཤོམ་ལཱ་ག་ཅི་འབད་རུང་གྲུབ་འབྲས་ཐོནམ་སྦེ་ཏེ་མཛད། ང་བཅས་ཀྱི་ནད་ཡམས་ཀྱི་གདོང་ལེན་ནང་ལེགས་ཤོམ་སྦེ་མཛད་ཚར་བའི་གི་ཤུལ་ལུ་ད་བདེ་སྲུངཔ་མ་ཧིང་བཟོཝ་ཅིག་ཏེ་དེ་ནང་ལུ་ལཱ་ག་ཅི་བསྐུལ་རུང་ཉན་ཏེ་གིས་སྦེ་ཡོད་ཟེར་མི་དབང་མངའ་བདག་རིན་པོ་ཆེ་གིས་ཐུགས་བཞེས་ཞིནམ་ལས་ད་རེས་བདེ་སྲུང་སི་ཀི་ལིང་པོ་རོ་གརམ་ནང་ལས་ཕར་ལུ་ཡོདཔ་ཅིག་ཧ་ལམ་ལག་རྩལ་དང་རིག་རྩལ་སྦྱོང་བརྡར་ཁལ་ཕྱེད་དང་གཉིས་ལྷགཔ་ཅིག་ནང་ལུ་གནམ་མེད་ས་མེད་ལེགས་ཤོམ་སྦེ་བཅའ་མར་གཏོགས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཚུ་ང་བཅས་ཀྱི་སྒྲིག་གཞི་ཨན་ཨེམ་པོལོའི་མེནཊ་གི་ཌེ་ཕི་ནེ་ཤཱན་དང་བསྟུནམ་ད་ལུ་ཁོང་ཨེམ་པོལོའིཌ་གི་གྲངས་སུ་ཚུད་ནི་འདི་གིས་ད་རེས་གྱངས་ཁ་དུམ་གྲ་ཅིག་མར་ཡར་སོང་མི་འདི་ཨ་ནི་ལགས། ལགས། གྱངས་ཁ་གི་སྤུས་ཚད་ལས་འབད་བ་ཅིན་དུམ་གྲ་ཅིག་ལས་བརྒལ་མར་མ་འགྱོ་ལགས། དེ་འབདཝ་ད་རྒྱལ་སྤྱི་ནང་འབད་བ་ཅིན་རྒྱལ་ཁབ་གཞན་ཁར་ལུ་གྱངས་ཁ་ཡོདཔ་ཅིག་ལྔ་ལྟབ་དྲུག་ལྟབ་སྦེ་ཡར་འཛེགས་འགྱོཝ་ད་ལུ་ང་བཅས་ཀྱི་འདི་དུམ་གྲ་ཅིག་མར་འགྱོ་མི་འདི་ང་གིས་འབད་བ་ཅིན་འཛམ་གླིང་ནང་དཔེ་སྟོན་བཏུབ་པའི་ལཱ་ཅིག་ཨིན་ཟེར་ཞུ་ནི་སྦེ་ཨིན། ཨིན་རུང་དུས་ཚོད་ཀྱིས་ང་ར་དོགས་པ་ཟ་ཡི་ལགས། ཏེ་ད་མ་གོ་སྐབས་རེ་ཐོབ་ལྷན་ཐབས་ཀྱི་དྲི་བ་རེ་ཡོད་འབད་བ་ཅིན་ཏེ་ང་གིས་གསལ་ཞུ་གེ། ཞུ་མ་ཚརཝ་ལེ་ཤ་ཡོད། ང་བཅས་མི་གིས་མཁྱེན་དགོཔ་ལེ་ཤ་འདུག། ད་ཨ་ནི་ཆེ་མཐོ་ཅན་གྱི་འཐུས་མི་དང་ང་ར་ད་མ་གསོལ་ཇ་གི་བར་ན་ཏེ་ད་ང་ར་གིས་ཞུ་ད་འོང་ཟེར་ཞུ་ནི་སྦེ་ཨིན་ལགས།